ཐིམ་ཕུག་ཁྲོམ་སྡེ་ནང་ལུ་ཏེ་མར་ལྕང་སྦྱིས་ཀྱི་བློ་གསལ་གླིང་སློབ་གྲྭ་ནང་ལུ་ཏེ་རྫོང་ཁ་གི་སློབ་དཔོན་སྦེ་ཕྱག་ཞུ་དོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ཏེ་དེ་བཟུམ་སྦེ་ད་སློབ་དཔོན་ཕུརཔ་རྡོ་རྗེ་ཁ་ཐུག་ལས་ཏེ་ཁྱོད་རའི་ངོ་སྤྲོད་ཅིག་ལགས། ལགས་སོ་སྐུ་གཟུགས་བཟང་པོ་ལགས། རྒྱང་བསྒྲགས་ཉན་གསན་ཏེ་བཞུགས་མི་གི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་རིས་ནཱ་ལུ་ང་བཅས་མགྱོནམ་སྦེ་གོ་སྐབས་གནང་མི་འདི་ལུ་ཏེ་སེམས་དྭངས་མའི་གཏིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་ར་གི་ཏེ་མིང་འདི་བཟུམ་ཅིག་འབད་བ་ཅིན་ཕུརཔ་རྡོ་རྗེ་ལགས། ཏེ་ང་ར་གི་གཡུས་འདི་འབད་བ་ཅིན་ཤར་ངང་པ་ཏེ་དབང་འདུས་རྫོང་ཁག་སྦྱེད་ནག་རྒེད་འོག་ཨིན་ཟེར་ཞུ་དོ་ལགས། ད་ད་རིས་ནངས་པ་བཟུམ་ཅིག་འབད་བ་ཅིན་ཏེ་ང་ར་གིས་འདི་ལཱ་ཟེར་སླབ་རུང་ཏེ་དེད་གཡོགཔ་ཅིག་སྦེ་ཕྱག་ཞུ་དོ་ཟེར་ཞུ་དོ་ལགས། ལགས་བཀའ་དྲིན་ཆེ་ལགས། ད་ངོ་སྤྲོད་འདི་ཚུ་མ་ཏོག་ཏོ་སྦེ་ར་ཞུ་གནང་སྟེ། ཏེ་ད་ང་བཅས་གོ་དོ་བཟུམ་འབད་བ་ཅིན་ཏེ་ནཱ་གཉིས་ཆ་ར་ཏེ་ང་བཅས་ར་གི་ཏེ་ད་རིག་གསར་གྱི་ཞབས་ཁྲ་རྐྱངམ་ཅིག་མ་དོ་བར་ཏེ་རང་ལུགས་ཀྱི་ཞབས་ཁྲ་ལུ་ཡང་ཏེ་སྤྲོ་བ་བསྐྱེད་དེ་འཐེན་དོ་ཡོདཔ་སྦེ། ཏེ་ཞབས་ཁྲ་འཐེན་ནི་རྐྱངམ་ཅིག་མ་དོ་བར་ཏེ་ལེའུ་བསྒྱུར་ནི་ནང་ཡང་གནམ་མེད་ས་མེད་ཏེ་ཕྱོགས་རིས་བསྐྱེད་དོ་ཡོདཔ་སྦེ་གོ་ཡི། ཏེ་ཨ་ནི་འབད་ནི་གིས་ད་རིས་མགྱོནམ་སྦེ་ཞུ་དགོ་མི་